ཨ་ནི་ཨིན་ཟེར་མས། ད་ང་བཅས་ར་ཆ་ཁྱབ་ཐུགས་བཞེད་ཅིག་གནང་པ་ཅིན་ང་ད་ཅི་གོང་ལུ་ཞུ་དོ་བཟུམ་ཨིན། ང་རྙིང་མ་ང་བཀའ་བརྒྱུད། ང་དགེ་ལུགས་ང་ས་སྐྱ་ཡ། ང་ཡེ་ཤུ་ང་ཧིན་དུ། ང་མུ་སི་ལིམ། ཏེ་ང་འདི་གིས་ལཱ་ག་ཅི་འབད་དེ། ང་འདི་གི་རྩལ་ལས་ག་ཅི་ཤར་ཏེ། དུག་ལྔ་འདི་ཤར་ཏེ་ཨིན་མས་གོ། དུག་ལྔ་འདི་གིས་ལཱ་ག་ཅི་འབད་དེ། མི་དགེ་བ་བཅུ་ལ་སོགས་པའི་གི་ལཱ་འདི་འབད་དེ། ཏེ་དེ་བཟུམ་མའི་གི་དེ་ལས་ཁྲིམས་ཕོག་ནི་གི་ལཱ་འདི་འབདཝ་ད་ཁྲིམས་བཏང་མི་ཅིག་འདུག་མེན་ན། ང་བཅས་ར་ཆ་ཁྱབ་དེ་ལས་སྤྱིར་བཏང་གི་མ་ཨཔ་ཆོས་ཀྱི་རྒྱལཔོ་ཧ་པ་སྦོམ་ཟེར་མི་ཅིག་ཨ་ནི་ཁྲིམས་འདི་ཁོ་བཅདཔ་མས། ཏེ་དེ་ལས་ང་རྙིང་མ་ཟེར་སོགས་ཀྱི་མི་གིས་ཁྲིམས་མ་བཅད་པར་བཞག་མི་བཏུབ་པས། ང་བཀའ་བརྒྱུད་ཟེར་སོགས་བཞག་མི་བཏུབ་པས། དེ་བཟུམ་མའི་ང་བཅས་ར་ནང་པའི་གི་ཆོས་ལུགས་ནང་ལུ་གཙོ་ཆེ་བ་ཁག་བཞི་བཤདཔ་མས། ད་དེ་ལས་ད་ཕྱི་པའི་གི་ཆོས་ལུགས་ནང་ལུ་ཁག་གསུམ་བཤདཔ་མས། ང་བལྟ་བ་ཅིན་ཕུང་སྦོམ་བཟོ་མི་གི་གཞི་ངོ་མ་འདི་ར་ང་འདི་ཨིན་མས་ས། ད་ང་འདི་བདག་འཛིན་འབད་འབད་སྡོད་ཞིན་ན་དེ་གིས་བཏུབ་སྦེ་སྡོད་པ་ཅིན་འདི་འདི་བཅུད་ཅིག་མི་འོང་། ད་ང་གིས་ད་རེས་ཚུན་ཚོད་ཀྱི་བར་ན་ཀོ་ལུ་2003ལས་འགོ་བཙུགས་ཏེ་གི་སྦེ་སློབ་གྲྭ་ཁག་ནང་ཕར་ཆོས་བཤད་འབད། ད་སློབ་དཔོན་ཚུ་ལུ་ཆོས་བཤད་ག་འབད་ཚུགས་འབད་ཨ་ནེམ་ཅིག་སོང་ཡི། ང་དང་འབྲེལ་བ་འཐབ་ཅི་ཅིག་དེ་ལས་ང་གིས་ཆོས་ལུགས་གཞན་འདི་འབད་བ་ཅིན་མི་བཏུབ་སྨ་རེ། མེན་སྨ་རེ། དེ་བྱང་ཉེས་ཨིན་སྨ་རེ་ཟེར་ང་གིས་འདི་སླབ་ག་མ་ལགས། ད་ཁྱེད་ར་ཚུ་ཧེ་མ་འབྲེལ་བ་འཐབ་མི་ལེ་ཤ་འོང་། ད་ཁྱེད་ར་མཁྱེན་ཟེར་ཞུ་ནི། ཏེ་དེ་བཟུམ་སྦེ་གཞན་དང་གཞན་ར་འབད་ས་ཅིག་རུང་ཨ་ནེ་སྦེ་ཨིན་ཏེ། ང་གཙོ་བོ་བསྟེན་མི་གི་ཆོས་ལུགས་ཅིག་ང་བཅས་ལུ་ཆ་རོགས་འབད་དོ་བཟུམ་སྦེ་བསྟེན་འབད་བ་ཅིན་ང་འདི་འདྲོག་ར་འདྲོག་དེ་ལས། འདྲོག་སི་སི་མེད་པ་དེ་དེ་ལས་ཁོ་ར། རོགས་ནཱ་ཐོབ་ར་དཀའ་ཡི་གི་མི་ལུས་འདི་ཐོབ་ཡུན་ཐུང་ཅིག་བ་སྡོད་ནི་མིན་ནུག་ས། དེ་ནང་ཁེབ་ཚོགས་རྫོགས་ས་ལུ་གྱོང་སྦོམ་ཅིག་བཀལ་འོང་མས། དེ་ལས་ང་བཅས་ར་ཆ་ཁྱབ། ད་ཨ་ནི་བཟུམ་མའི་གི་གྱོང་སྦོམ་འདི་གྱོང་ཨིནམ་འདི་ང་བཅས་ར་ཚུ་གིས་ཤེས་དགོཔ་འདི་གལ་ཆེ་ར་ཆེ་ཟེར་ཞུ་ནི། དེ་འབད་བ་ཅིན་ནང་པ་ཕར་བཞག། ད་ང་གིས་དུས་ནམ་ར་འབད་རུང་སླབ་ཨིན། ཡེ་ཤུ་ཨིན་རུང་ཧིན་དུ་ཨིན་རུང་མུ་སི་ལིམ་ཨིན་ས་ཅི་རུང་རུང་། དེ་ནང་ལས་སེམས་ཞི་བདེ་ལུ་བཞག་ཚུགས། སེམས་ཅན་ཡོངས་ལུ་ཕན་ཐོགས་ཚུགས་པའི་གི་ལམ་ལུགས་ཅིག་ཡོད་པ་ཅིན་དེ་ང་བཅས་ར་ནང་པའི་ཆོས་དང་ཅོག་ར་འཐད་ལེགས་ཤོམ་ཨིན། ནང་པའི་ཆོས་ནང་ལས་དེ་ར་འབད་དེ་འབདཝ་ད། ཆོས་ཟེརཝ་ད་ལོགས་སུ་ཅིག་སྦེ་སངས་རྒྱས་ཀྱི་བགོ་སྐལ་ལས་བཟུམ་ཅིག་སྦེ་ང་བཅས་བུདྡྷ་སི་གི་ཆོས་འབད་མི་ཚུ་ལུ་ཨ་ནེ་སྦེ་ལོགས་སུ་སྦེ་སྟོན་སྡོདཔ་རྩ་ལས་མེན། རིགས་དྲུག་གི་སེམས་ཅན་ཡོངས་ལུ་ད་ཅི་ཞུ་དོ་བཟུམ་སྦེ་སངས་རྒྱས་ཀྱི་གོ་འཕང་ཐོབ་ནི་གི་དབང་ཆ་སྤྲོད་མི་གི་ཆོས་ཅིག་མས། ཏེ་དེ་ལས་ཁོ་ར་དེ་སངས་རྒྱས་ཁོ་ར་རྐྱངམ་གཅིག་གི་དུས་ན་དེ་ང་བཅས་ཆ་ཁྱབ་ཀྱིས་སྒྲུབ་ནི་སྦེ་ཨིན་ར་མེན་མས། དེ་ལས་ང་བཅས་ར་ཏེ་སྤྱིར་བཏང་ལུ་ཡང་ང་བཅས་ར་ཆ་ཁྱབ་ཀྱིས་དད་པ་དང་ན་དད་པ་སྐྱེ་དགོ་པ་ཅིན་ང་བཅས་ར་ནང་པ་ནང་ཕན་ཚུན་དེ་ལས་ད་ཨ་ནི་བཟུམ་འབད་བ་ཅིན་ང་བཅས་ར་གི་བསྟན་པ་འདི་རོགས་ཀྱི་གདོང་ཁར་ལོག་ར་བཙོང་མས། ཡེ་ཤུ་ཧིན་དུ་མུ་སི་ལིམ་ཏེ་དེ་ཚུ་དེ་ང་བཅས་ལོག་ར་བཙོང་ས་མས། ཏེ་དེ་ལས་ནང་པ་སངས་རྒྱས་པའི་གི་ཆོས་ནང་ལྷོད་པའི་སྐབས་ལས་གཅིག་གིས་གཅིག་ལུ་དད་པ་དང་ན་དང་ད་མོས་གུས་བསྐྱེད་དེ་དེ་བཟུམ་འབད་དགོ་ཟེར་ཐོནམ་མས། ཏེ་ཁོང་ར་ཆ་ཁྱབ་འདི་ཨ་ནི་སྦེ་ཨིན་མས་ཟེར་བའི་སྐབས་ལས་ཏེ་ཞབས་འདྲེན་སྦོམ་ནང་འགྱོཝ་མས། དེ་ལས་ང་བཅས་ར་ཆ་ཁྱབ་ད་ཨ་ནི་ཚུ་གི་གནས་ཚུལ་ད་ལོག་ཚར་གཅིག་ཏེ་ཞུ་དགོཔ་ཅིག་ཡོད། ག་ར་ག་ཅི་སྨོ་ཟེར་བ་ཅིན་ཨ་ནི་མི་གི་སེམས་དཀྲུགས་པ་ཅིག་འབདན་ཏེ་རྒྱལ་ཁབ་དཀྲུག་ནི་ངོ་མ་དེ་ར་མི་གི་སེམས་འདི་དཀྲུགསཔ་ད་ཨིན། དེ་ལས་གཞན་གྱིས་དཀྲུག་མི་ཚུགས་པས། ཏེ་དེ་ལས་ང་བཅས་ར་ཏེ་མི་ཡོན་ཏན་ཡོད་སེམས་འདི་ལུ་ཆགས་སྡང་ཡོད་པའི་འབད་མི་འདི་གིས་དཀྲུག་ར་དཀྲུག་ཚུགས། དེ་ལས་མ་གཞི་ལས་ར་ཡོན་ཏན་མེད་མི་ཅིག་ལུ་ཆགས་སྡང་ཡོད་རུང་དེ་ཅིག་དཀྲུག་མི་ཚུགས། ཡོན་ཏན་དང་ཆགས་སྡང་གཉིས་གཅིག་ཁར་འཛོམས་པ་ཅིན་ཡོན་ཏན་ཟེརཝ་ད་རང་གཞན་ཐམས་ཅད་ལུ་ཕན་མི་གི་ཡོན་ཏན་འདི་འདི་མེན་མེན་པ། དེ་ལས་ད་ཡོན་ཏན་དེ་མ་འདྲཝ་ཅིག་འདུག། དེ་ལས་ཁོ་ར་ད་ཨ་ནི་བཟུམ། ཇི་སྐད་དུ་ཡང་འཕགས་པ་དཀོན་མཆོག་འབྱུང་གི་མདོ་ལས། ལོག་པར་རྟོག་ལ་ཆགས་པའི་དབང་གིས་ནི། འདིར་ནི་འགྲོ་བ་འདི་ཀུན་རབ་ཏུ་འཁྱམས། སྐྱེས་བུ་གང་ཞིག་ཞི་བའི་ཆོས་རིག་པ། དེ་ནི་རང་བྱུང་དེ་བཞིན་གཤེགས་པ་མཐོང་། ཆོས་མཆོག་ཞི་བ་རྣམས་ཀྱང་རབ་ཏུ་ཞི། གསུངས་པ་ལྟར། ད་ཆོས་ཀྱི་དོན་དག་རྟོགས་དགོ་པའི་ལོ་རྒྱུས་ར་ཨིན་མས། རྟོགས་མ་རྟོགས་ཀྱི་ཁྱད་པར་ཤིན་ཏུ་ཆེའོ། ཟེར་ཨ་ནི་རྟོགས་ན་སངས་རྒྱས་མ་རྟོགས་ན་སེམས་ཅན། རིག་ན་སངས་རྒྱས་མ་རིག་ན་སེམས་ཅན། ད་ཨ་ནི་རྟོགས་ཚུགས་པ་ཅིན་ད་ཅི་ཡར་ལས་ཞུ་དོ་བཟུམ་སྦེ་སྐྱེས་བུ་དམ་པ་ཆ་ཁྱབ་བཟུམ། མ་རྟོགས་པ་ཅིན་ང་བཅས་ར་སོ་སོ་སྐྱེ་བོ་འདི་ཚུ་བཟུམ་ཨིན་ཟེར། ད་ཨ་ནི་གི་སྐྱེ་གནས་བར་དོ་གི་ཆགས་ཚུལ་བཤདཔ་མས། ད་ཆགས་ཚུལ་བཤད་ཚརཝ་ཨིན། ད་སྐྱེ་གནས་བར་དོ་ལམ་དུ་ཁྱེར་ཚུལ་འདི་མར་ཞུ་ནི། སྐྱེ་གནས་བར་དོ་ཟེརཝ་ད་གོ་བ་ཅིག་ད་གཅིག་གིས་ཚར་གཅིག་གསུང་གནང་པ་ཅིན་ག་ར་ལུ་ང་གིས་དེ་ནང་ཕར་དོགས་སེལ་དུམ་གྲ་ཅིག་ཞུ་བའི་ཨ་ཙི་ཕན་ཐོགས་ནི་ག་དེ་སྦེ་ཆགས་ཡི། ཚར་གཅིག་གསུང་གནང་ཤིག་ཡ། སྐྱེ་གནས་བར་དོ་ཟེར་མི་འདི་གི་ད་འཆར་ཚུལ་འདི་ག་དེམ་ཅིག་ཨིན་མོ། སྐྱེས་བུ་དམ་པ་ཚུ་ལུ་ག་དེམ་ཅིག་ཨིན་མོ། ད་ང་བཅས་སྐྱེས་བུ་ཐ་མལ་པ་ཚུ་ལུ་ག་དེམ་ཅིག་ཨིན་མོ། ཚར་གཅིག་གཅིག་གཅིག་གིས་གསུང་གཅིག་གཅིག་གིས་གསུང་ང་བཞིན་དུ་སྦེ་མ་ཆ་མཉམ་ཅིག་མེན་རུང་། ད་ག་ར་གསུང་གསུང་ཚར་གཅིག་སྐྱེ་གནས་བར་དོ་གི་ཆགས་ཚུལ་ཅིག་ཡ། ད་ཨ་ནི་ཆགས་ཚུལ་འདི་མཁྱེན་པ་ཅིན་ནཱ་ལས་ཕར་ལམ་དུ་ཁྱེར་ཚུལ་འདི་མར་ཤེས་དགོ་པས། ད་མེན་པ་ཅིན་ལྟག་མ་ལོག་ དོགས་པ་དེ་འབད་ས་ལུ་ཀྲིག་ཀྲི་སྦེ་བཞག་ད། ད་ང་ནཱ་ལས་མར་ལམ་དུ་ཁྱེར་ཚུལ་འདི་ཚར་གཅིག་ཞུ་གེ། སྐྱེ་གནས་བར་དོ་འདི་ཡི་ལམ་དུ་ཁྱེར་ཐབས་གདམས་ངག་གི་རིམ་པ་ནི་ཟེར། ཨ་ནི་སྐྱེ་གནས་བར་དོ་ཟེར་མི་འདི་ང་བཅས་ཀྱི་ཐུགས་ལུ་ད་མེ་ལོང་ནང་ལུ་གཟུགས་བརྙན་ཤར་དོ་བཟུམ་སྦེ་སྨ་རེ། མེ་ལོང་གཡའ་དག་པའི་གི་ནང་ལུ་གཟུགས་བརྙན་ཤར་དོ་བཟུམ་སྦེ་ཁྲ་ལམ་ལམ་སྦེ་ནཱ་བཞག། ད་ཨ་ནི་གི་སྐབས་ལུ་ཕན་པའི་གི་གདམས་ངག་འདི་ག་དེ་སྦེ་སྒོམ་དགོཔ་ཨིན་ན་ད་དེ་མར་ཞུ་ནི། རྙིང་ལུགས་ཀྱི་མན་ངག་དག་ལས་ཟེར། སྔགས་རྙིང་མ་པ་རྣམས་ཀྱི་ལུགས་ཀྱི་མན་ངག་ཚུ་ནང་ལས་གསུངས་དོ་བཟུམ་འབད་བ་ཅིན། ཐོས་བསམ་གྱི་སྒྲོ་འདོགས་གཅོད་པ་ཐིག་ཕྱག་ཚང་འཇུག་ལྟ་བུའི་གདམས་པ་ལ་འབད་ཅིང་གསུངས་ཤིང་ཟེར། བར་དོ་ལུ་ཕན་མི་གི་གདམས་ངག་འདི་ང་བཅས་ར་གིས་ཐོས་བསམ་གྱི་སྒྲོ་འདོགས་ལེགས་ཤོམ་ཅིག་བཀོ་གསུངས་མས། ཐོས་པ་ཟེར་མི་འདི་དང་པ་རྣམ་ཅོ་ཁར་གོ། རྣམ་ཅོ་ཁར་གོ་མི་འདི་ལོག་ཤུལ་མ་སེམས་ཀྱིས་བརྟག་ཞིབ་ལེགས་ཤོམ་སྦེ་བྱེད་མི་འདི་ལུ་བསམ་པ་ཟེར་སྒྲོ་འདོགས་གཅོད་པའི། དཔེ་བཞག་པ་ཅིན་ཐིག་ཕྱག་ཚང་འཇུག་ལྟ་བུའི་གདམས་པ་ཟེར། ཐིག་ཕྱག་ཟེར་མི་འདི་བྱ་གི་མིང་ཨིན་མས། ད་ཨ་ནི་བྱ་ཐིག་ཕྱག་ཟེར་མི་འདི་གིས་ཚང་འདི་འཚོལཝ་ད་ལུ་གནམ་མེད་ས་མེད་ཀྱི་ཚང་བཙན་ཏོག་ཏོ་སྦེ་འཚོལ་དགོ་ཟེར་མས་པ། ཁོ་ནི་བྱ་དང་ཨ་ནི་ནང་ཕར་གནམ་མེད་ས་མེད་ཁོ་ལུ་གནོདཔ་བཀལ་མི་ག་གིས་དེ་ནང་ལུ་འཛུལ་མ་ཚུགས་པའི་གི་ཚང་ཅིག་ཨ་ནི་སྦེ་བཟོ་བཞག་སྦེ་འབད་ཡོད་ཤོང་། ད་དེ་གི་དོན་དག་འདི་ག་ཅི་སྨོ་ཟེར་བ་ཅིན་ཡ། ཨ་ནི་ཚང་འདི་གནམ་མེད་ས་མེད་བཙན་ཏོག་ཏོ་ཅིག་བཟོ་བཞག་སྦེ་འབད་ཡོད་ཤོང་། ཏེ་ཁོ་ར་ཕྱི་ལས་ཕར་འགྱོ་ཟེར་མར་འཚོལ་ནི་སྦེ་ལོག་འོང་མི་ག་ལས་ཐེ་ཚོམ་ག་ནི་མེད་པར་ཁོ་རའི་གི་ཚང་འདི་ནང་ལུ་འཛུལ་ཤོར་ཤོརཝ་ཨིན་ཟེར། ཏེ་བྱ་གཞན་འབདཝ་ད་དེ་སྦེ་མེན་མས་པ་སྨོ། ང་བཅས་ར་ག་ར་གིས་ར་མཁྱེན་མས། ཕར་ལས་ཚུར་སྦེ་འཕུར་འོངམ་ཅིག་ཚང་འདི་སྦོ་ལོགས་ཁར་སྡོད་པའི་ཤོང་ཚར་ཅིག་བལྟཝ་མས་པ། ཏེ་ཁོ་ཚང་འདི་ནང་ག་ནི་ཡོད་ག་མེད་ག་ཚར་ཅིག་བལྟ་སྦེ་ཏེ་ལོག་ནི་འབད་ཞིནམ་ལས་དེ་ལས་ཚང་ནང་འཛུལ། ཏེ་ཨ་ནི་འབད་མི་དགོ་ཟེར་མས་ཟེར་བྱ་ཐིག་ཕྱག་འདི་གིས། ཧེ་མ་ཚང་འདི་འཚོལ་བའི་སྒང་ལས་ར་ཚང་འདི་གནམ་མེད་ས་མེད་ཀྱི་བཙན་ཏོག་ཏོ་ཅིག་འཚོལ་བཞག་པའི་ཤོང་། ཏེ་ལོག་གཞན་ཁ་ལས་འོངམ་ད་ལུ་རྩ་ལས་ར་དེ་ནང་ལུ་དོགས་པ་ག་ནི་མེད་པར་ཁོ་རའི་གི་ཚང་འདི་ནང་ལུ་ཐེ་ཚོམ་མེད་པར་ཕར་འཛུལ་མི་ཅིག། ད་ཨ་ནི་བཟུམ་སྦེ་ད་དེ་སྦེ་ཨིན་མས། དོན་དག་འདི་ང་བཅས་ར་ཆ་ཁྱབ་ཀྱིས་དེ་ལས་འཆི་ཁ་ལུ་ཕན་མི་གི་གདམས་ངག། བར་དོ་ལུ་ཕན་མི་གི་གདམས་ངག་འདི་ད་ལྟོ་སྐྱེ་གནས་བར་དོ་གི་སྐབས་ལས་ར་རང་གི་སེམས་ལུ་སྒྲོ་འདོགས་བཅད་དེ་གི་སྦེ་ངེས་ཤེས་ལེགས་ཤོམ་སྦེ་སྐྱེ་ཚུགསཔ་སྦེ། དཔེ་གཞན་ག་དེ་སྦེ་གསུངས་ཡོད་པས་ཟེར་བ་ཅིན་ཨ་ནི་བར་དོ་གི་གདམས་ངག་འདི་ཚུ་དང་འཕོ་བའི་གདམས་ངག་འདི་ཚུ་ང་བཅས་ར་ཁྱི་གུ་གིས་བདའ་འོང་ས་ཅི་རུང་ཏེ་དེ་ལས་མ་བརྗེད་པར་དགོ་ཟེར། ཁྱི་གུ་གིས་བདའ་འོང་ཟེརཝ་ད་དོན་དག་ངོ་མ་ལུ་སོ་བཏབ་མི་གི་རོ་ཁྱི་འདྲོག་སི་སི་གུ་གིས་སྦུག་བཙུགས་ཏེ་གི་སྦེ་བདའ་ཐོན་ས་ཅི་རུང་ཨ་ནི་གདམས་ངག་འདི་སེམས་ལས་མ་བརྗེདཔ་ཅིག། དོན་དག་ངོ་མ་ལུ་ང་བཅས་ཤི་ཡི་གི་སྐབས་ནང་ལུ་ཏེ་ཁྱད་པར་ལེ་ཤ་འདུག་མེན་ན། ད་ལ་ལུ་ཅིག་དེ་ལས་ང་བཅས་ར་དྲག་ཐུག་ཕོག་ཤི་མི་འདུག། ལ་ལུ་ཅིག་གིས་གདན་མལ་ཆ་གི་བར་ན་ལུ་ཏེ་དེ་ལས་རུང་སྡུག་བསྔལ་ཆུང་སུ་ཅིག་སྦེ་ཤི་མི་འདུག། ལ་ལུ་ཅིག་ཤི་རནམ་ད་དེ་ལས་གདན་མལ་ཆ་གི་བར་ན་བཀོ་འབད་ས་ཅི་རུང་གནམ་མེད་ས་མེད་ཀྱི་ཟུག་རྐྱབ་ཤི་མི་འདུག། དོན་དག་ངོ་མ་ལུ་ཤིཝ་ད་ལུ་དཀའ་ངལ་ག་དེམ་ཅིག་བྱུང་ཐོན་ས་ཅི་རུང་ཨ་ནི་གི་ལུ་ཕན་མི་གི་གདམས་ངག་འདི་རང་གི་སེམས་ལས་རྩ་ལས་ར་མ་བརྗེད་པར་དྲན་ཚུགས་པའི་གི་དེ་ལས་གོམས་འདྲིས་ཅིག་བཟོ་དགོ་ཟེར་མས། ཨ་ནི་ཐིག་ཕྱག་ཚང་འཇུག་ལྟ་བུའི་གདམས་པ། གདམས་པ་ལ་འབད་ཟེར་ཨ་ནི་ལུ་བརྩོན་དགོ་ཟེར་གསུངས་ཡོད་ཟེར་མས། རྙིང་མ་གི་གཞུང་ཚུ་ནང་ལས། དེ་ཇི་ལྟར་བྱ་ན་ཡང་། དང་པོ་དང་པོ་ཡང་བླ་མ་མཚན་ཉིད་དང་ལྡན་པ་བཙལ། ད་དང་པོ་དང་པོ་ར་བླ་མ་མཚན་ཉིད་དང་ལྡན་པ་ཅིག་འཚོལ་དགོ་གསུངས། ད་བླ་མ་མཚན་ཉིད་དང་ལྡན་པ་འདི་དེ་ལས་ང་བཅས་ར་མདོ་མཚན་ཉིད་ཐེག་པའི་གི་ལུགས་ལས་གསུངས་འདུག། གསང་སྔགས་རྡོ་རྗེ་ཐེག་པའི་གི་ལུགས་ལས་གསུངས་འདུག། ད་མ་འདྲཝ་མ་འདྲཝ་ལེ་ཤ་ཅིག་གསུངས་འདུག། ག་དེ་སྦེ་འདུག་ཟེར་བ་ཅིན་རྟོགས་པས་བདག་རྒྱུད་གྲོལ་བ། ཐུགས་རྗེས་གཞན་རྒྱུད་གྲོལ་བ། ཆོས་ཉིད་ཀྱི་དོན་རྟོགས་ཏེ་གི་སྦེ་རང་རྒྱུད་གྲོལ་གྲོལཝ་ཅིག། ཐུགས་རྗེའི་དབང་གིས་གཞན་ལུ་གདམས་ངག་འདི་གནངམ་ད་གཞན་གྱི་རྒྱུད་ལུ་ཕན་ཐོགས་ཏེ་གི་སྦེ་གྲོལ་བ་ལུ་བཀོད་ཚུགསཔ་ཅིག། ད་ཨ་ནི་སྦེ་དགོ་ཟེར་མས། ད་དེ་བཟུམ་སྦེ་དེ་ལས་བསླབ་གསུམ་རྒྱུད་སྡེ་ཉམས་མྱོང་བླ་མ་ཟེར། འོ་ད་ལྷག་པ་ཚུལ་ཁྲིམས་ཀྱི་བསླབ་པ། ལྷག་པ་ཏིང་ངེ་འཛིན་གྱི་བསླབ་པ། ལྷག་པ་ཤེས་རབ་ཀྱི་བསླབ་པ་སྟེ་བསླབ་པ་གསུམ་གྱི་ཡོན་ཏན་དང་ལྡན་པའི་གི་བླམ་ཅིག་དགོ་ཟེར་དེ་བཟུམ་སྦེ་གསུངས་འདུག་ཟེར་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་དགེ་བའི་བཤེས་གཉེན་འདི་ལུ་ལེགས་ཤོམ་སྦེ་མཚན་ཉིད་དང་ལྡན་པ་ཅིག་འཚོལ་མ་ཐོབ་པ་ཅིན་ཉེན་ཁ་འདུག་པ། ཏེ་དེ་ལས་ང་བཅས་ར་སློབ་མ་ལོག་པའི་ལམ་དུ་ལུ་ཁྲིད་འོང་མེན་ན། དེ་ལས་ང་བཅས་ར་ཆ་ཁྱབ་དེ་ལས་ད་ང་བཅས་ར་ཕར་ཀུན་བཟང་ཞལ་ལུང་ཚུ་ནང་ལས་ལུང་དྲངས་གསུངས་དོ་བཟུམ་སྦེ་དེ་ལས་དགེ་བའི་བཤེས་གཉེན་གྱི་མཚན་ཉིད་གསུངམ་ད་ལུ་དེ་ལས་དལ་བ་སྐབས་ཤིག་རྙེད་པ་སྦྲུལ་གདུག་དང་། ཤིང་གི་གྲིབ་མ་ནང་བཞིན་བསླུ་བར་འགྱུར་ཟེར། དཔེ་ཅིག་བཞག་པ་ཅིན་གནམ་མེད་ས་མེད་ཀྱི་ཉི་མ་གིས་འཚིག་སྟེ་གི་སྦེ་ཐང་ཅིག་གི་སྦུག་ལས་ཕར་འགྱོ་སྡོད་སྡོདཔ་ད་ལུ་ཐག་རིང་ས་ཅིག་ཁ་ལུ་ཤིང་གི་གྱིབ་མ་ཅིག་ནཱ་ཡོད་ཡོདཔ་སྦེ་མཐོང་སྟེ་གི་སྦེ་ཨའོ་ང་སྦེ་གྱིབ་མ་འདི་ནང་སྡོད་དགོ་པས་མནོ། ཕར་རྐྱབ། ཕི་ནཱ་ལྷོདཔ་ཅིག་ཤིང་གི་གྱིབ་མ་མེན་པར་ཞིན་ན་དུག་སྦྲུལ་ཅིག་ཨ་ནི་སྦེ་དུག་སྦྲུལ་སྦོམ་ཅིག་ཅོག་ཀོ་རྐྱབ་སྡོད་སྡོདཔ་ཅིག་དང་ཕྱད་དེ་གི་སྦེ་ཏེ་དེ་ལས་དུག་སྦྲུལ་འདི་གིས་སྲོག་བཏབ་རང་བསད་དོ་བཟུམ་སྦེ་དགེ་བའི་བཤེས་གཉེན་མཚན་ཉིད་དང་ལྡན་པ་ཅིག་ལུ་མ་བསྟེནམ་ཨིན་ས་ཅིན་དང་པ་རང་གི་བླམ་འདི་ལུ་བསྟེན་པ་ཅིན་ང་ཚེ་འདི་དང་ཕྱི་མ་གཉིས་ཀ་ལུ་ཕན་ཐོགས། འཁོར་བའི་སྡུག་བསྔལ་ལས་གྲོལ་ཚུགས་ནི་མས་མནོ་བསྟེན་ཅི། ལོག་པའི་སྒང་ལས་ཁོ་ཆགས་སྡང་ཅན་ཅིག་ཕྱོགས་རིས་ཅན་ཅིག་དེ་ལས་འདུག་མེན་ན། ལེ་ཤ་ར་འདུག་པ། ཏེ་ང་བཅས་ར་ཆ་ཁྱབ། བླམ་ལ་ལུ་ཅིག་གིས་དེ་ལས་ཕྲང་ཕྲང་ར་ཁས་བླངས་དམ་བཅའ་འབད་བཅུག་སྟེ། ཁས་བླངས་དམ་བཅའ་འདི་བསྟན་པ་དང་སེམས་ཅན་ལུ་ཕན་པའི་གི་དོན་འབད་ནི་གི་ཁས་བླངས་དམ་བཅའ་མེན་མས། ཁྱོད་ང་ལས་དབང་ཞུ་ཞུཝ་ཨིན་ཟེར། ཁྱོད་ང་ལས་ཆོས་ཞུ་ཞུཝ་ཨིན་ཟེར། ཁྱོད་ང་ལས་དབང་དང་ཆོས་ཞུ་ཞིནམ་ལས་ཨིན་ཅི་མིན་ཅི་ངེའི་སློབམ་ཨིན། བླམ་གཞན་ལས་དབང་ཞུ་མི་ཆོག་ཟེར། བླམ་གཞན་གྱི་སློབ་མ་འབད་མི་ཆོག་ཟེར། ཨ་ནི་བཟུམ་མའི་གི་ཁས་བླངས་དམ་བཅའ་བཀལ། ཨ་ནི་བཟུམ་ཚུ་ད་ཨ་ཙི་རེ་ཨ་ཙི་རེ་ཏེ་ད་ཞག་དང་ཞོགས་ལུ་ཞུ་དགོ་པས། ང་བཅས་ར་ཡེ་ཤུ་དང་ཨ་ནི་ཚུ་གིས་ཨ་ནི་བཟུམ་དེ་ལས་ང་བཅས་ར་རྩ་ལས་ར་ཕར་འབྲེལ་བ་བཅའ་མ་བཏུབ་ནི་གི་ཨ་ནི་བཟུམ་མའི་གི་དམ་བཅའ་བཀལ་ནི། ཏེ་ང་བཅས་ར་ནང་པའི་གི་ཆོས་ལུ་ཡང་ཨ་ནི་བཟུམ་འབད་མི་ཏེ་དེ་ལས་མ་ཐོན་པ་ད་དེ་ལས་རྩ་ལས་ར་མི་སྲིད་པས། ཨ་ཙི་རེ་ཨ་ནི་བཟུམ་སྦེ་ཐོན་མས། ད་ཨ་ནི་བཟུམ་མའི་གི་དེ་ལས་ཁས་བླངས་དམ་བཅའ་བཀལ། ལོག་ཁོ་ར་ལས་ཐོས་བསམ་སྒོམ་གསུམ་གྱི་ཡོན་ཏན་འདི་གནང་སྟེ་གི་སྦེ་དེ་ལས་གདུལ་བྱ་འདི་སྨིན་གྲོལ་གྱི་ལམ་ལུ་བཀོད་ནི་ཅིག་ཡོདཔ་འདྲས་མནོ་བ་ཅིན་དེ་ག་ནི་མེད་པས་ཞིནམ་ལས་ལྷག་པའི་སྒང་ལས་ར་ཆ་མཉམ་ར་ཆགས་སྡང་ཕྱོགས་རིས་དང་ཏེ་དེ་ལས་ཨ་ནི་བཟུམ་ལྷགཔ་སྦེ་འགྱོ་མི་ཅིག་ཨིན་པ་ཅིན་ཨ་ནི་དལ་བ་སྐབས་ཤིག་རྙེད་པ་སྦྲུལ་གདུག་དང་། ཤིང་གི་གྲིབ་མ་ནང་བཞིན་བསླུ་བར་འགྱུར་ཟེར། ཕན་ཅིག་ཐོགས་ནི་དེ་ལེགས་ཤོམ་ཅིག་ཡོད་ནི་དེ་མནོ་སྟེ་ར་རྐྱབ་ཞིནམ་ལས་རང་གིས་ཧེ་མ་བཟུམ་ཅིག་འབད་བ་ཅིན་ད་བཀའ་བརྒྱུད་བཟུམ་ཅིག་ཨིན་པ་ཅིན་ཡ་བཀའ་བརྒྱུད་པའི་བླམ་ལྟས་ངན་ཅིག་ལུ་བསྟེན་པ་ཅིན་ཁོ་གིས་ཨ་ནི་བཟུམ་འདི་ལྷབ་བཞག་པས། ཧེ་མ་རྙིང་མ་ད་རུང་དགེ་ལུགས་ས་སྐྱ་ག་ར་ལུ་དད་པ་དག་སྣང་ཡོད་མི་གི་མི་འདི་ད་འབདན་ད་ཁོ་ཆོས་ལུ་ཨ་ནི་ཁོ་ཨ་ནི་ཁྱོད་ཨ་ནི་ཁྱོད་ཀྱིས་ཕར་ཁོང་དང་བསྟེན་འབད་མི་ཆོག་ཟེར། ག་ནི་སོང་ཁོ་ཕྱི་ག་ནི་མེད་པར་རོགས་ལུ་མ་དགའཝ་སྐྱེ་བཅུག་ད། ད་རྙིང་མ་དགེ་ལུགས་ས་སྐྱ་བཟུམ་ཅིག་ཨིན་པ་ཅིན་ཕི་ནང་ལུ་འཛུལ་ཅིག་དེ་ལས་ཁྱོད་ཆོས་ལུ་ཨ་ནི་ཨིན་མས། ཁྱོད་ཀྱིས་གཞན་ལུ་ཕར་འགྱོ་མི་ཆོག་མས། རོགས་ཀྱི་འོག་ལུ་དེ་ལས་སྡོད་མི་ཆོག་མས། ཁྱོད་ཨ་ནི་སྦེ་ཞུ་མི་ཆོག་མས། ག་གའུ་འབད་མི་ཆོག་ཡོན་ཏན་ཅིག་ཡོན་ཏན་ག་ནི་མ་སྐྱེས། ཆགས་སྡང་སྐྱེས་ཆི་ནུག་དེ་ལས། ང་རྙིང་མ་ཨིན་ཟེར་ཞིནམ་གཞན་ལུ་དང་བ་མེདཔ་བཟོ་ནུག་ཁོ། ང་བཀའ་བརྒྱུད་ཨིན་ཁྱོད་ངེའི་སློབ་མ་ཨིན་ཟེར་ཞིནམ་གཞན་ལུ་དང་བ་མེདཔ་བཟོ་ནུག་དེ་ལས། མཁྱེན་ཁྱེད་ར་ཚུ་གིས་ད། ང་གིས་2003ལས་འགོ་བཙུགས་ད་རེས་ཚུན་ཚོད་ཀྱི་བར་ན་གུ་ལུ་ཨ་ནི་བཟོ་ག་མ་བཟོ། ནཱ་ལས་ཕར་འབད་ས་ཅི་རུང་དང་ང་བཅས་སློབ་དཔོན་ཆ་ཁྱབ་གཉིས་སློབ་ཕྲུག་ཆ་ཁྱབ་འབྲུག་རྒྱལ་ཁབ་ནང་ལུ་ང་བཅས་ཆོས་འབད་མི་གི་བླམ་ཆོསཔ་ཡང་གྲབས་ཅིག་བཟོ་ནི་གི་རེ་བ་ཨིན། ངེའི་རེ་བ་འབད་བ་ཅིན་ཏེ་ནང་པ་སངས་རྒྱས་པའི་གི་ཆོས་ཉག་རྐྱང་གི་ཐོག་ལས་ང་བཅས་ར་གིས་རྙིང་མ་བཀའ་བརྒྱུད་ས་སྐྱ་དགེ་ལུགས་ང་ཆོས་ཆ་མཉམ་ཞུ་ཡི། ས་སྐྱ་ནང་ཡང་སྡོད་ཅི་དགེ་ལུགས་ནང་ཡང་སྡོད་ཅི་རྙིང་མ་ད་བཀའ་བརྒྱུད་ག་ད་ལྟོ་སྡོད་ས་འདི་བཀའ་བརྒྱུད་པའི་གྲྭ་ཚང་ནང་ར་སོང་། དེ་འབདཝ་ད་ང་གིས་ཁྱད་པར་ཕྱེ་ནི་མ་གཞི་ལས་ར་མ་མཐོང་ཟེར་ཞུ་ནི། ག་ར་བཀྲ་མ་ཤིསཔ་ལྟས་ངན་ཡོད་མི་ཆོས་ལུ་ཁག་ཆེ་ག་ཏེ་ཡོད། སེམས་ཅན་རང་རང་སོ་སོ་གི་ལས་ཨིན་མས། ཆོས་འདི་གིས་བཟོ་བཟོཝ་མེན། ལེགས་ཤོམ་ཡོད་མི་ཆོས་ལུ་ཁག་ཆེ་ག་ཏེ་ལུ་ཡོད་དེ་ལས། ད་ཨ་ནི་བཟུམ་འབདཝ་ད་ལྟས་ངན་འབད་མི་འདི་ཆོསཔ་འདི་གིས་འབདཝ་མས་གོ། ཆོས་འདི་གིས་འབདཝ་མེན་མས། ཆོསཔ་འདི་གིས་ལྟས་ངན་ག་ཅི་སྦེ་འབདཝ་སྨོ། ཆོས་ཉམས་སུ་མ་ལེན་པ་ཅིན་ཁོ་ར་གིས་ལྟས་ངན་འདི་ལུ་གོམས་འདྲིས་བཟོ་ཆགས་སྡང་འབད་སྡོད་དེ་ལས་ལྟས་ངན་འབདཝ། ད་ང་བཅས་ར་མི་ཡོདཔ་ཅིག་གིས་ར་དེ་ལས་མི་འདི་གིས་ལྟས་ངན་འབདཝ་ཅིག་ཆོས་འདི་ལུ་ཁ་བཏང་མེད་པ་ཏེ་བླམ་ཆོསཔ་ཚུ་འབད་བཞག་ད་ཟེར་ག་ལགས། ད་ཨ་ནི་འབདཝ་ད་ལེགས་ཤོམ་ཡོད་མི་ཅིག་ག་ཏེ་ཡོད། བྱང་ཉེས་ཡོད་མི་ཅིག་ག་ཏེ་ཡོད། ཏེ་ང་གིས་ཆོས་ལུ་ཁ་བཞི་ག་ཏེ་འབྲེལ་བ་འཐབ་སྟེ་གི་སྦེ་དེ་ལས་ཐོས་བསམ་སྒོམ་གསུམ་ལཱ་ག་ར་ཨ་ཙི་རེ་ཨ་ཙི་རེ་འབད་དེ་ར་བལྟ་ཡི། དེ་འབདཝ་ད་ང་ལུ་ང་རའི་གི་སེམས་ལུ་ཡང་དེ་མེད། རོགས་ལུ་ཡང་དེ་ལྷབ་ནི་ར་མེད། ཏེ་ང་བཅས་ར་ཆ་ཁྱབ་ཨ་ནི་ནང་པ་སངས་རྒྱས་པའི་གི་ཆོས་ཉག་རྐྱང་ད་ཐ་ན་རུང་ཡེ་ཤུ་ཧིན་དུ་མུས་ལིམ་ཨིན་ས་ཅིག་ཨ་ནཱ་ལས་ལེགས་ཤོམ་ཡོད་མི་ཚུ་ང་བཅས་ར་གིས་དང་བ་སྦྱང་། ཁོང་གིས་ང་བཅས་ལུ་དང་བ་སྦྱང་། ང་བཅས་ཀྱིས་ཁོང་ལུ་དང་བ་སྦྱང་། ང་བཅས་ག་ར་མཐུན་ལམ་གྱི་ཐོག་ལས་ལཱ་འབད་འགྱོ་བ་ཅིན་ད་ག་ཏེ་ལུ་ཕན་ནི་སྨོ། ང་བཅས་ར་སོ་སོ་ལུ་ཕན། ད་གཞན་མི་རེ་རེ་བཞིན་དུ་ལུ་ཕན། དོན་ངོ་མ་ལུ་རྒྱལ་ཁབ་ཡོངས་ལུ་ཕན་འགྱོཝ་མས། དེ་ལས་ང་བཅས་ར་ཆ་ཁྱབ་སངས་རྒྱས་ད་ག་ཅི་དགོ་པས། རྙིང་མ་གི་སངས་རྒྱས་ཟེར་ཅིག་ལོགས་སུ། བཀའ་བརྒྱུད་པའི་སངས་རྒྱས་ཟེར་ཅིག་ལོགས་སུ། དགེ་ལུགས་ས་སྐྱ་པའི་སངས་རྒྱས་ཟེར་ཅིག་ལོགས་སུ་ར་མེད་པ་ཏེ་དེ་ལས་སེམས་ཀྱི་གནས་ལུགས་ཇི་ལྟ་བ་བཞིན་དུ་རྟོགས་ཞིནམ་ལས་ཏེ་ཨ་ནི་ངང་དུ་ལུ་འཁྲུལ་པ་ཟེརཝ་ད་སངས་རྒྱས་པས། ཏེ་འཁྲུལ་པ་ཟེར་རནམ་ད་ཆགས་སྡང་སྐྱེ། ང་དང་ཁྱོད་ཟེར་མི་ཅིག་སྐྱེ་སྡོད་པ་ཅིན་དེ་འཁྲུལ་པ་ཟེར་དོ་ག། འཁྲུལ་པ་ཨིན་མས། ང་ཁྱོད་ཟེར་རང་ཕྱོགས་ལུ་ཆགས་གཞན་ཕྱོགས་ལུ་སྡང་བ་འཁྲུལ་སྣང་། ད་ཨ་ནི་འབདཝ་ད་ང་བཅས་འཁྲུལ་སྣང་ལེ་ཤ་ལོང་སྡོད་པ་ཅིན་ཏེ་ཕུང་ངོ་མ་ནཱ་ཕར་འགྱོཝ་ཨིན་མས། ད་ཨ་ནི་འབད་ནི་འདི་གིས་ང་བཅས་ར་ད་དང་པ་དང་པ་ར་དེ་ལས་ང་བཅས་ར་ཆ་ཁྱབ་ཀྱིས་ཨ་ནི་བླ་མ་འདི་མཚན་ཉིད་དང་ལྡན་པ་ཟེར་མི་འདི་བླ་མའི་མཚན་ཉིད་འདི་མཐར་ཐུག་ལུ་ལྷོདཔ་ད་རྫ་དཔལ་སྤྲུལ་རིན་པོ་ཆེ་ཀུན་བཟང་ཞལ་ལུང་ནང་ག་ཅི་གསུངས་དོ་ག། ཁྱེད་ར་ཚུ་ཀུན་བཟང་ཞལ་ལུང་མཇལ་མི་ཚུ་གིས་མཁྱེན། ད་རྩོད་ལྡན་དབང་གིས་བླ་མ་སྐྱོན་དང་ཡོན་ཏན་འདྲེས། རྣམ་པ་ཀུན་ཏུ་ཡོན་ཏན་ལྡན་པ་ཡོད་མ་ཡིན་ཟེར། རྩོད་པའི་གི་དུས་རྩོད་ལྡན་གྱི་དུས་ལུ་ལྷོདཔ་ད་སྐྱོན་དང་ཡོན་ཏན་འདྲེས་འདྲེས་པའི་གི་བླམ་ཅིག་མ་གཏོགས་ཡོན་ཏན་རྐྱངམ་ཅིག་ཡོད་སྐྱོན་རྩ་ལས་ར་མེད་པའི་གི་བླམ་འདི་མི་ཐོབ་ཟེརཝ་མས། ད་ཨ་ནི་འབདཝ་ད་ག་དེམ་ཅིག་དགོཔ་ཟེར་བ་ཅིན་དཔེར་ན་ད་སྐད་ཅིག་བལྟ་བ་ཅིན་ཡོན་ཏན་འདི་ལྗིད་ཅིག་སུ་ཅིག་སྐྱོན་འདི་ལྗིད་ཆུང་སུ་ཅིག་ཡོད་པ་ཅིན་ད་ཨ་ནི་གིས་ཕན་ཐོགས་ཟེར། ད་དཔལ་སྤྲུལ་རིན་པོ་ཆེ་གིས་བཅུད་ངོ་མ་འདི་ག་ཅི་གསུངས་ཟེར་བ་ཅིན་ བྱང་ཆུབ་ཀྱི་སེམས་རྒྱུད་ལུ་ཡོད་མི་ཅིག་ཡོད་པ་ཅིན་ཨ་ནི་གིས་ཕན་ཐོགས་ར་ཐོགས་ཟེར། གཞན་ཕན་གྱི་སེམས་ཡོད་མི་ཅིག་ཡོད་པ་ཅིན། ཏེ་གཞན་ཁོ་མངོན་ཤེས་འདུག་ལོ་ཟེར། ཡར་ལས་ཕར་འཕུར་མས་ལོ། མར་ས་ནང་ཕར་འཛུལ་མས་ལོ་ཟེར་ཨ་ནི་བཟུམ། ད་ནཱ་འོང་མི་ག་ཅི་ལུ་དགའཝ་ཟེར་བ་ཅིན་དེ་ལས་དཔའ་བོ་བླམ་ཟེར། ད་ཁོ་མཚམས་པ་ཟེར་གྲུབ་ཐོབ་ཟེར་ཤོང་། ཀ་ཤི་ལུ་སྤྲུལ་བཞུགས་པས་ལོ་མེན་ན། མར་ཤཝ་ལུ་སྤྲུལ་བཞུགས་པས་ལོ་མེན་ན། ཨ་ནི་མས། ད་དེ་བཟུམ་འདི་ནི་གནམ་མེད་ས་མེད་ད་ཡོད་མི་འོང་། དེ་ཚུ་སྤྲུལ་ཚུགས་པ་ཅིན་ལུས་འདོད་དགུ་བསྒྱུར་བ་སྤྲུལ་པའི་སྐུ་ཟེར་མི་འདི་མས། ད་ལུས་འདོད་དགུ་བསྒྱུར་ཚུགས་པའི་གི་སྐྱེས་བུ་དམ་པ་ཚུ་ར་འདི་ཡུདཔ་ཅིག་ང་བལྟཝ་ད་རྫོགས་སོང་ནུག་ཟེར་ཞུ་ནི། དེ་ལས་ང་བཅས་ར་དུས་ཚོད་ཀྱི་དབང་གིས་དེ་ལས་ང་བཅས་ར་གཙོ་བོ་ངོ་མ་འདི་ཨ་ནི་རྫ་དཔལ་སྤྲུལ་རིན་པོ་ཆེ་བྱང་ཆུབ་ཀྱི་སེམས་རྒྱུད་ལུ་ཡོད་པ་ཅིན་ཡོད་ན་སངས་རྒྱས་འགྲུབ་ལ་དེས་ཆོག་ཅིང་། མེད་ན་སངས་རྒྱས་འགྲུབ་ལ་ཐབས་ཆག་པ་གསུངས་མས། བྱང་ཆུབ་ཀྱི་སེམས་འདི་རྒྱུད་ལུ་ཡོད་པ་ཅིན་སངས་རྒྱས་ཀྱི་གོ་འཕང་སྒྲུབ་པ་ལུ་རང་ཡང་དེ་གཅིག་གིས་ཆོག། སློབ་མ་ལུ་ཡང་དེ་གཅིག་འདི་གིས་ཕན་ཐོགས་འདི་གིས་སྦེ་དེ་གིས་ཆོག། མེད་ན་སངས་རྒྱས་འགྲུབ་ལ་ཐབས་ཆག་པ། བྱང་ཆུབ་ཀྱི་སེམས་རིན་པོ་ཆེ་འདི་རྒྱུད་ལུ་མེད་པ་ཅིན་སློབ་མ་ལུ་ཕན་ཐོགས་ནི་ཕར་བཞག། ཏེ་རང་ར་དེ་ལས་བྱང་ཆུབ་ཀྱི་ལམ་དང་གནམ་མེད་ས་མེད་རྒྱབ་འགལ་ཡར་སོང་ནུག། བྱང་ཆུབ་ཀྱི་ལམ་ལུ་ཕར་ངོ་མ་སྦེ་ཞུགས་ཏེ་གི་སྦེ་བྱང་ཆུབ་ཀྱི་གོ་འཕང་ཐོབ་ནི་ཕར་བཞག། རྒྱབ་འགལ་ར་ཡར་སོང་ནུག་ཟེར་དེ་ལས། ད་ཨ་ནི་འབད་ནི་དེ་གིས་དེ་ལས་ང་བཅས་ར་དོན་དག་ངོ་མ་ལུ་བླ་མའི་མཚན་ཉིད་བླ་མའི་མཚན་ཉིད་ཟེར་མི་འདི་རང་དང་འབྲེལ་བ་འཐབ་འོང་ཚད་ཅིག་འདི་ཡ་ད་ང་ད་ལྟོ་བཀའ་བརྒྱུད་པའི་གྲྭ་ཚང་ནང་སྡོད་ནུག། ཆོས་འདི་ང་ད་ཅི་ཞུ་དོ་བཟུམ་སྦེ་ཞིབ་ཆ་ར་ང་ཞུ་ཡི། དེ་འབདཝ་ད་ང་བཀའ་བརྒྱུད་པའི་གྲྭ་ཚང་ནང་སྡོདཔ་ད་འོང་ད་ཁོ་ངེའི་སློབ་མ་སྦེ་ང་ཁོ་ལུ་ཆོས་བཤད། ཏེ་ཆོས་འདི་ཞུ་ནི་ད་ག་ཅི་བཤད་དགོཔ་ཟེར་བ་ཅིན་ལུང་དྲངས་ཅིག་ཞུ་ནི་ཡོདཔ་སྨོ། དེ་ལས་ང་བཅས་ར་ཚིགས་བཅད་ཙམ་གཅིག་ཐོས་པ་ལ། གལ་ཏེ་བླ་མ་མི་འཛིན་ན། ཁྱི་ཡི་སྐྱེ་བ་བརྒྱ་ལ་ནི། སྨེ་ཤ་ཅན་དུ་སྐྱེ་བར་འགྱུར་ཟེར། ཆོས་ཚིག་ཐེངས་གཅིག་ཚིགས་བཅད་གཅིག་ཞུ་ཞུ་ཡི་གི་དེ་ལས་བླ་མ་ཅིག་ལུ་རང་གི་བླམ་ཨིནམ་སྦེ་མ་འཛིན་པ་ཅིན་ད་ཨ་ནི་ཁྱི་ཡི་སྐྱེ་བ་བརྒྱ་ཐམ་པ་བླངས། སྨེ་ཤ་ཅན་ཏེ་ཨ་ནི་རུས་སྦལ་དང་ཨ་ནི་ལ་སོགས་པའི་གི་སྐྱེ་བ་ལེན་ཟེར་ཨ་ནི་སྦེ་གསུངས་ཡོད་ཟེར། སློབ་མ་འདི་བདུད་རྩི་རྐྱབ་བཞག་དེ་ལས་ད་རྩ་ཡི་འགྲོ་བས་སྨ་རེ། ད་འབདན་ད་ང་ཁོ་སློབ་མ་ཨིན་མས། ད་འབདན་ད་ཨིན་ཅི་མིན་ཅི་ར་ཁོ་དང་བསྟེན་འབད་དགོ་པས། གཞན་དང་བསྟེན་འབད་མི་ཆོག་པས་མནོ། བཟའ་བ་ཅིན་ག་ཅི་བཅུད་འདུག། ག་ཅི་ཕན་ཐོགས་པས། ཁོ་རའི་གི་ཕྱོགས་གཏོགས་བཟོཝ་མས་དེ་ལས། རོགས་ཕི་གི་སེམས་འདི་ཧེ་མ་ག་ལས་དང་ཤེས་ཏོག་ཏོ་སྦེ་སྡོད་མི། ཕུད་རྡོག་གཅིག་སྦེ་བཟོ་དེ་ལས། ཕུད་རྡོག་གཅིག་འདི་ནང་ལས་ཨིནམ་ག་ནི་འབད་ནི་མེད། ག་ནི་མིན་ནུག་པ་དེ་ལས་ཁོ་ར། ད་ཨ་ནི་འབདཝ་ད་བྱང་ཆུབ་ཀྱི་སེམས་འདི་རྒྱུད་ལུ་མེད་པ་ཅིན་ཐབས་ཆག་པ་དེ་ལས། ད་རྫ་དཔལ་སྤྲུལ་རིན་པོ་ཆེ་གསུངས་མི་འདི་བསམ་གྱིས་མི་ཁྱབ་པའི་རང་བཞིན་ཅན་ཅིག། མེད་ན་སངས་རྒྱས་འགྲུབ་ལ་ཐབས་ཆག་པ། ད་ཨ་ནི་འབད་ནི་འདི་གིས་དེ་ལས་ང་བཅས་ར་ཆོས་ཀྱི་བདག་པོ་རིན་པོ་ཆེ་ང་བཅས་ར་ཆ་ཁྱབ་ལུ་དགེ་བའི་བཤེས་གཉེན་ལེ་ཤ་གསུངས་ཡོད། ལོངས་སྤྱོད་རྫོགས་པའི་སྐུ་ཡི་དགེ་བའི་བཤེས་གཉེན། སྤྲུལ་པའི་སྐུ་ཡི་དགེ་བའི་བཤེས་གཉེན། ས་ཆེན་པོ་ལ་གནས་པའི་གི་དགེ་བའི་བཤེས་གཉེན། སོ་སོ་སྐྱེ་བོའི་དགེ་བའི་བཤེས་གཉེན་ཟེར། ད་ལྟོ་ང་བཅས་ར་སོ་སོ་སྐྱེ་བོ་སྦེ་སྡོད་པའི་གི་གནས་སྐབས་ནང་ལུ་སོ་སོ་སྐྱེ་བོའི་དགེ་བའི་བཤེས་གཉེན་འདི་ང་བཅས་ར་ལུ་གནམ་མེད་ས་མེད་ཀྱི་བཀའ་དྲིན་ཆེ་དྲགས་ཨིན་ཟེར། ཏེ་དོན་དག་ངོ་མ་ལུ་འོ་ད་རང་དོན་འདི་བློས་བཏང་ཞིནམ་ལས་ཏེ་གཞན་གྱི་སེམས་འདི་ཡང་དག་པའི་གི་ལམ་ལུ་ག་དེ་འཇུག་ཚུགས་ཚུགས། ཡ་ད་ང་ད་ལྟོ་བཀའ་བརྒྱུད་པའི་ཨིན་མི་དབང་དུ་བཏང་པ་ཅིན་ཁྱེད་ཆ་ཁྱབ་རྙིང་མ་ས་སྐྱ་དགེ་ལུགས་ག་ལུ་ར་འབད་ས་ཅིག་རུང་དད་པ་དག་སྣང་སྦྱང་དགོཔ་སྦེ་ཕར་ངོ་སྤྲོད་འབད་འབད། ད་ཨ་ནི་བཟུམ་འབད་བ་ཅིན་ཏེ་ད་ག་ར་ལུ་ར་དེ་ལས་སེམས་ལུ་དག་སྣང་འདི་སྐྱེ་འོང་། སངས་རྒྱསཔ་ད་ག་དེ་སྦེ་རྒྱས་དགོ་པས། དང་པོ་སེམས་སྤྲོད་དགོ་པས། གཉིས་པ་ཅིག་དེ་ལས་རྫོགས་སྨིན་སྦྱང་གསུམ་ཟེར། རྫོགས་པ་སྨིན་པ་སྦྱང་བ། ག་ཅི་རྫོགས་ནི། རང་གིས་སྨོན་ལམ་ར་བཏབ་སྡོད་མི་སྨོན་ལམ་གྱི་མཐའ་འདི་ཡོངས་སུ་རྫོགས་དགོ། སེམས་ཅན་ལུ་ཕན་ཐོགས་དགོ། དེ་ལས་སྨིན་པ། ད་དེ་ལས་ང་བཅས་ར་ཐམས་ཅད་ཞིང་ཁམས་ལུ་སྦྱང་། དེ་ལས་མ་དག་པའི་སྣང་བ་རྩ་ལས་མེད་པ་ཐམས་ཅད་སྣོད་ཀྱི་འཇིག་རྟེན་ཐམས་ཅད་གཞལ་ཡས་ཁང་བཅུད་ཀྱི་སེམས་ཅན་ལྷ་དང་ལྷ་མིན་གྱི་རང་བཞིན། ད་ཨ་ནི་བཟུམ་མའི་གདུལ་བྱ་སྨིན་པ་དེ་འབྲེལ་ཚད་དོན་ལྡན་ཉིད་དུ་གྱུར་པ། ཨ་ནི་རྫོགས་སྨིན་སྦྱང་གསུམ་མཐར་མ་ཕྱིན་ཚུན་ཚོད་ཀྱི་བར་ན་ཀོ་ལུ་ཏེ་སངས་རྒྱས་སངས་རྒྱས་ནི་ར་མེད། ཏེ་ང་བཅས་ར་ཆ་ཁྱབ། ད་ཨ་ནི་འབདཝ་ད་ལུ་ང་རྙིང་མ་ང་ས་སྐྱ་ང་བཀའ་བརྒྱུད་ཡ། ཡ་ལུ་ཞིང་ཁམས་སྦེ་བཞག། ཏེ་བཀའ་བརྒྱུད་པའི་ས་གོ་འདི་དེ་ལས་ཞིང་ཁམས་མེན་པར་བཞག་ན་ཡ། ཡ་བཀའ་བརྒྱུད་པའི་གི་ལམ་སྒོམ་སངས་རྒྱས། རྙིང་མ་གི་ས་གོ་འདི་ཞིང་ཁམས་མེན་པར་བཞག་ན་དེ་ལས་ག་དེ་སྦེ་བཞག་ནི། ད་ཨ་ནི་འབདཝ་ད་ཨ་ཙི་ཙི་ང་བཅས་ར་ཆ་ཁྱབ་སླེབས་ཏེ་ད་ད་རེས་ནངས་པ་འཛམ་གླིང་ནང་གལ་ཆེ་ཤོས་སྦེ་བརྩིཝ་མས། ད་ཨ་ནི་ཚུ་གནམ་མེད་ས་མེད་ཀྱི་ལཱ་འབད་ནི་འདི་གལ་ཆེ་དྲགས་ཡོད་ཟེར་ཞུ་ནི། ད་ལྟོ་ལས་ར་ཆགས་སྡང་ཕྱོགས་རིས་ཅན་སྦེ་སྡོད་པ་ཅིན་ཐམས་ཅད་ཞིང་ཁམས་ཨིན་པ། ཐམས་ཅད་ལྷ་དང་ལྷ་མོའི་རང་བཞིན་ཨིན་པ། དོན་དག་ངོ་མ་ད་ཅི་ཡར་གོང་ལས་ཐོན་དོ་བཟུམ་སྦེ་སྣང་སྲིད་སྐུ་གསུམ་གྱི་རོལ་པ་ག་དེ་སྦེ་ཤར་ནི། དེ་ལས་ཤར་ར་མི་ཚུགས། སྣང་སྲིད་དག་པ་རབ་འབྱམས་ལུ་ག་དེ་སྦེ་ཤར་ནི། ཤར་ར་མི་ཚུགས། ཡ་ལུ་དག་པ་དང་ཡ་ལུ་མ་དག་པ་སྦེ་འཛིན་མི་དེ་ག་དེ་སྦེ་དག་པ་རབ་འབྱམས་འགྱོ་ནི། དེ་ལས་ང་བཅས་ར་ཆ་ཁྱབ། ད་ཨ་ནི་འབདཝ་ད་ཡ་བླ་མ་མཚན་ཉིད་དང་ལྡན་པ་ཅིག་འཚོལ་དགོཔ་འདི་གནམ་མེད་ས་མེད་གལ་ཆེ་དྲགས་ཨིན། ཨ་ནེམ་ཅིག་འཚོལ། སྙིང་ནས་སྒོ་གསུམ་ཟོལ་མེད་ཀྱིས་མཉེས་པའི་ཐབས་དུ་མས་བསྟེན། སྙིང་ཐག་པ་ལས་སྒོ་གསུམ་ཟོལ་མེད་དེ་ཡ་ལུས་ངག་ཡིད་གསུམ་ག་ཅི་གི་སྒོ་ལས་འབད་ས་ཅི་རུང་གདོང་ཁ་ལུ་མི་སྐྱིད་སྐྱིད་སྐྱིད་འདྲཝ་སྦེ་ཕར་ཕྱི་ལྷོདཔ་ཅིག་ཅིག་སྦེ་གདོང་ཁ་ལུ་ཅིག་ཞུ་ཕར་རྒྱབ་ལུ་ལྷོདཔ་ད་ཅིག་སླབ། སེམས་ཁ་ལུ་ཅིག་མནོ། ཁ་ལས་ཅིག་ཐོན་སྦེ་མ་འབད་བ་ཅིན་ལུས་ངག་ཡིད་གསུམ་གཅིག་དྲིལ་གྱི་ཐོག་ལས་མཉེས་པའི་ཐབས་དུ་མས་བསྟེན་ཟེར། ཨ་ནི་མཉེས་པ་འདི་ཏེ་དེ་ལས་ཐབས་གསུམ། ང་བཅས་ར་ད་རབ་སྒྲུབ་པའི་ཞབས་ཏོག། འབྲིང་ལུས་ངག་གི་ཞབས་ཏོག། ཐ་མ་ཟང་ཟིང་གི་ཞབས་ཏོག་གི་སྒོ་ལས་བླ་མ་བསྟེན་མི། བླམ་ལེགས་ཤོམ་ཅིག་ཨིན་པ་ཅིན་སློབམ་འདི་གིས་ཆོས་ལེགས་ཤོམ་སྦེ་ཉམས་སུ་ལེན་པ་ཅིན་ཏེ་སྒྲུབ་པའི་ཞབས་ཏོག་འབད་ནི་འདི་ཨ་ནི་ལུ་ཐུག་ནི། ད་དེ་འབད་མ་ཚུགས་པ་ཅིན་ལུས་ངག་གི་ཞབས་ཏོག་གི་སྒོ་ལས་བསྟན་པ་དང་སེམས་ཅན་ལུ་ཕན་ཐོགས་པའི་གི་ལཱ་འབད་དེ་ལུ་ཐུག་ནི། ཐ་མ་ཐ་མ་འདི་སློབ་མ་འདི་གིས་དེ་ལས་བསྟན་པ་དང་སེམས་ཅན་ལུ་ཕན་པའི་གི་དོན་དག་ལུ་འགྲོ་སོང་བཏང་། བླ་མ་ལུ་ཡང་ཕྱག་ཅིག་ཞུ་སྦེ་འབད་མི་འདི་ལུ་ཐུག་ནི། ཏེ་དོན་དག་ངོ་མ་ལུ་ཁོ་སྒྲུབ་པའི་ཞབས་ཏོག་འབད་དགོ་རུང་འབད། བསྟན་པ་ལུ་ཕན་པའི་གི་ལུས་ངག་གི་ཞབས་ཏོག་འབད་དགོ་རུང་འབད། བླམ་ཁོ་ར་ལུ་དེ་ལས་རྒྱུ་དངོས་པོ་གི་ཞབས་ཏོག་འདི་འབད་མ་བཏུབ་པ་ཅིན་ཐུགས་མ་མཉེས་པ་ཅིན་ཏེ་བླམ་ལེགས་ཤོམ་མི་འོང་ཟེར་ཞུ་ནི། དོན་དག་ངོ་མ་ལུ་བསྟན་པ་དང་སེམས་ཅན་འདི་ཐུགས་ལས་མ་བརྗེད་པ་ཅིན་གདུལ་བྱ་སློབ་མ་སྐྱོང་མི་ཅིག་ཨིན་པ་ཅིན་རབ་ཨིན་མས། ཏེ་དེ་མེན་པ་ཅིན་བླ་མ་མཚན་ཉིད་དང་ལྡན་པ་མེན་མས། ད་ཨ་ནི་འབདཝ་ད་མཉེས་པའི་ཐབས་དུ་མ་གིས་བསྟེན་ཟེརཝ་ད་མཉེས་པའི་གི་ཐབས་ངོ་མ་འདི་ར་ང་བཅས་ར་གིས་ད་ཨ་ནི་བསམ་པ་བཟང་པོ་གི་ཐོག་ལས་ཆོས་ཉམས་སུ་ལེན་ཏེ་གི་སྦེ་བསྟན་པ་དང་སེམས་ཅན་ལུ་ཕན་བཏགས་ནི་འདི་དེ་ལས་ང་བཅས་ར་སྒྲུབ་པའི་ཞབས་ཏོག། ད་བསྟན་པའི་གཞི་མའམ་ལམ་གྱི་སྲོག་ཤིང་སྡོམ་པ་གསུམ་ལེགས་པར་ནོད་ལ་ཟེར། ཨ་ནི་ཚུ་ལེགས་ཤོམ་སྦེ་མཁྱེན་དགོ་སྨ་རེ། སྡོམ་པ་གསུམ།